གང་གིས་ཐུགས་བརྩེ་ཉེར་བཟུང་ནས། ལྟ་བ་ཐམས་ཅད་སྤང་བའི་ཕྱིར། དམ་པའི་ཆོས་ནི་སྟོན་མཛད་པ། གཽ་ཏམ་དེ་ལ་ཕྱག་འཚལ་ལོ། འོ་ལགས་སོ། ཆོས་ཀྱི་ས་བོན་གྱི་རྒྱུན་ལམ་གྱི་ཐོག་ལུ་བཞུགས་ཡོད་མི་གི་ཆོས་གྲོགས་རྒན་གཞོན་བར་གསུམ་ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་ནི་དང་འབྲེལ་ཏེ་ཏེ་ཡང་བསྐྱར་དུ་བྱོན་པ་ལེགས་སོ་ཡོད་ཟེར་ཞུ་དོ། ད་ག་ར་ལེགས་ཤོམ་སྦེ་ར་བཞུགས་ཏེ་ཡོདཔ་འོང་མནོ་བའི་གི་རེ་བ་དང་སྨོན་ལམ་ཡོད་ཟེར་ཞུ་ནི་དང་འབྲེལ་ཏེ་ཏེ་ང་ཤཱཀྱའི་དགེ་སྦྱོང་འཇམ་དབྱངས་ཆོས་ཀྱི་རྒྱ་མཚོ་ཨིན་ཟེར་ཞུ་ནི་ཨིན། ད་ད་ལྟ་Seed of Dharma ཆོས་ཀྱི་ས་བོན་ཟེར་བའི་གི་རྒྱུན་ལམ་གྱི་ཐོག་ལུ་ཏེ་ད་རེས་ནངས་པ་ཞུ་དང་ཞུ་བཞིན་པ་ཡོད་མི་དེ་བདག་ཅག་གི་སྟོན་པ་མཉམ་མེད་ཤཱཀྱའི་རྒྱལ་པོ་རྫོགས་པའི་སངས་རྒྱས་བཅོམ་ལྡན་འདས་ཀྱི་ཏེ་མཛད་པ་འཕྲིན་ལས་ཟེར་ན་ཡང་འདྲ། རྣམ་ཐར་ཟེར་ན་ཡང་འདྲ། ཏེ་མ་རིམ་པ་བཞིན་དུ་སྦེ་ཕུལ་དང་ཕུལ་བཞིན་པ་ཡོད་ཟེར་ཞུ་ནི་ཨིན། ད་ཕུལཝ་ད་ལུ་ཡང་ཏེ་ཨ་ནི་ཀི་དེབ་གཞིར་བཟུང་སྦེ་ཏེ་མ་ཕུལ་དང་ཕུལ་བཞིན་པ་ཡོད་ཟེར་ཞུ་ནི་ཨིན་ལགས། ད་ད་རེས་ཀྱི་སྐབས་སུ་བབ་པ་དེ་ཏེ་མཛད་རྣམ་21པའི་གི་འཕྲོ་མཐུད་དེ་ཨིན། ཕྱེད་ཀ་དེ་ཁ་ཙ་ཁ་ཉིནམ་གི་བདུན་ཕྲག་གི་ནང་ན་ལུ་ཞུ་ཚར་ཡི་ཟེར་ཞུ་ནི་ཨིན། ད་མཛད་རྣམ་21པ་དེ་ག་ཅི་སྨོ་ཟེར་ཞུ་བ་ཅིན་ད་ལྟ་རྒྱ་གར་ལུ་རིགས་བཞི་གི་ནང་ན་ལས་ད་རིགས་ངན་ཤོས་ད་ལྟ་གདོལ་པའི་གི་རིགས་ཟེར་མི་ཅིག་བརྩི་ནི་ཡོད། ད་ཨ་ནི་གདོལ་པའི་གི་རིགས་སུ་སྐྱེས་པའི་གི་ད་བུམོ་ཅིག་གི་ལགཔ་ལས་ད་ཀུན་དགའ་བོ་གིས་ཆུ་བཞེས་པའི་གི་ཏེ་མཛད་རྣམ་གྱི་སྐོར་དེ་ཨིན་ཟེར་ཞུ་ནི་ཨིན་ལགས། ད་ཁ་ཙ་ཁ་ཉིནམ་གི་འཕྲོ་མཐུད་སྨོ་ཤིག་ལགས། ད་སངས་རྒྱས་བཅོམ་ལྡན་འདས་དགུང་ལོ་བགྲེས་སུ་ཅིག་སྦེ་འབདཝ་ད་ད་ཤཱ་རིའི་བུ་དང་མོའུ་འགལ་གྱི་བུ་ལ་སོགས་པའི་གིས་ད་སངས་རྒྱས་བཅོམ་ལྡན་འདས་དང་གཅིག་ཁར་ལུ་དུས་རྒྱུན་དུ་ཕྱག་ཞུ་སྟེ་གི་སྡོད་མི་ཅིག་དགོ་པས། དེ་འབད་ནི་དེ་གིས་ད་བཙུན་པ་ཀུན་དགའ་བོ་དེ་སངས་རྒྱས་བཅོམ་ལྡན་འདས་ཀྱི་ཕྱག་ཞུ་མི་སྦེ་བཞག་པ་ཅིན་ཕྱག་ཞུ་མི་སྦེ་བསྐོ་བ་ཅིན་ལེགས་ཤོམ་འོང་ནི་པས་ཟེར་བའི་གི་ད་གྲོས་བསྡུར་འདི་ཚུ་བྱུང་ཞིནམ་ལས་དེ་ལས་ཤཱ་རིའི་བུ་དང་མོའུ་འགལ་གྱི་བུ་གིས་ཀུན་དགའ་བོ་ལུ་གསུངམ་ད་ལུ་ཀུན་དགའ་བོ་གིས་ག་ཅི་ཞུ་ཡི་ཟེར་བ་ཅིན་ད་སངས་རྒྱས་བཅོམ་ལྡན་འདས་ཀྱི་ཞབས་ཏོག་ཞུ་ནི་ལུ་གནམ་མེད་ས་མེད་ལཱ་ཁག་ཡོད། ཨིན་རུང་སངས་རྒྱས་བཅོམ་ལྡན་འདས་ཀྱིས་ང་ལུ་བཀའ་ཡི་གནང་བ་གསུམ་གནང་པ་ཅིན་ཏེ་ང་གིས་ཕྱག་ཞུ་ནི། དེ་མེན་པ་ཅིན་ཕྱག་མི་ཞུ་ཟེར་གསུངས། ད་དེ་གི་ལན་ལུ་ཤཱ་རིའི་བུ་དང་མོའུ་འགལ་གྱི་བུ་གིས་ད་བཀའ་ཡི་གནང་བ་གསུམ་དེ་ག་ཅི་དང་ག་ཅི་ར་སྨོ། ཏེ་ང་བཅས་གཉིས་ལུ་གསུངས་ན་ཏེ་ང་བཅས་གཉིས་ཀྱིས་སངས་རྒྱས་ལུ་ཡར་ཞུ་གེ་ཟེར་གསུངས་སྦེ་འབདཝ་ད་ལུ་དེ་ལས་བཀའ་ཡི་གནང་བ་གསུམ་དེ་ག་ཅི་དང་ག་ཅི་སྨོ་ཟེར་བ་ཅིན་ད་སངས་རྒྱས་བཅོམ་ལྡན་འདས་ཀྱི་ན་བཟའ་དང་ཆོས་ཀྱི་འདི་ཚུ་ཏེ་ང་གིས་ལོངས་སུ་སྤྱོད་མ་དགོ་པའི་གི་བཀའ་ཡི་གནང་བ་གཅིག། དེ་བཟུམ་སྦེ་སངས་རྒྱས་བཅོམ་ལྡན་འདས་སྦྱིན་བདག་འདི་ཚུ་གི་སྐུ་མགྲོན་ལུ་གདན་འདྲེན་ཞུཝ་ད་ལུ་ང་འགྱོ་མ་དགོ་པའི་གི་བཀའ་ཡི་གནང་བ་གཉིས། དེ་བཟུམ་སྦེ་གི་ང་ནམ་ར་འབད་རུང་སངས་རྒྱས་བཅོམ་ལྡན་འདས་ཀྱི་སྐུའི་མདུན་དུ་ལུ་ཏེ་ད་བཅར་ཆོག་པའི་གི་ཟེར་ན་ཡང་འདྲ། སངས་རྒྱས་བཅོམ་ལྡན་འདས་ཀྱི་སྐུ་མདུན་ལུ་བཅར་ནི་གི་དུས་ཚོད་འདི་ང་ར་གི་འདོད་པ་དང་འཁྲིལ་ཏེ་གི་སྦེ་བཅར་ཆོག་པའི་གི་བཀའ་ཡི་གནང་བ་གསུམ། ཨ་ནི་གསུམ་འདི་དགོ་ཟེར་ཏེ་གསུངས་གསུངསམ་ཨིན། དེ་གསུམ་གནང་པ་ཅིན་ཏེ་ང་གིས་ཕྱག་ཞུ་ནི། དེ་གསུམ་མ་གནང་པ་ཅིན་ང་ཕྱག་མི་ཞུ་ཟེར་གསུངས་སྦེ་འབད་ཞིནམ་ལས་དེ་ལས་ཤཱ་རིའི་བུ་དང་མོའུ་འགལ་གྱི་བུ་གིས་ཨ་ནི་བཀའ་ཡི་གནང་བ་གསུམ་དགོ་པའི་གི་སྐོར་འདི་སངས་རྒྱས་ལུ་ཡར་ཞུ། སངས་རྒྱས་ལུ་ཡར་ཞུཝ་ད་ལུ་སངས་རྒྱས་ཀྱིས་ག་ཅི་གསུངས་ཡི་ཟེར་བ་ཅིན་ཀུན་དགའ་བོ་ནི་ངེས་པར་ཅང་ཤེས་པ་མཁས་པ་ཨིན་ཟེར་དེ་སྦེ་གསུངས་གནང་ཡི། དེ་ལས་བརྟེན་ཏེ་གི་སྦེ་སངས་རྒྱས་བཅོམ་ལྡན་འདས་ཀྱིས་ཨ་ནི་བཀའ་ཡི་གནང་བ་གསུམ་འདི་གནང་ནི་ཨིན་ཟེར་གསུངས་གསུངསམ་ཨིན། ད་ཁོ་གིས་བཀའ་ཡི་གནང་བ་གསུམ་འདི་དགོ་ཟེར་དེ་སྦེ་སླབ་མི་གི་རྒྱུ་མཚན་འདི་ད་ཁོ་ང་གི་ཤམ་ཐབས་དང་ན་བཟའ་ཆོས་གོས་འདི་ཚུ་ལུ་ལོངས་སུ་སྤྱོད་དགོཔ་འདྲཝ་བཟུམ་ཅིག་འབད་བ་ཅིན་ད་དགེ་སློང་འདི་ཚུ་གིས་ད་ཀུན་དགའ་བོ་འདི་སངས་རྒྱས་ཀྱི་ཆོས་གོས་དང་ཤམ་ཐབས་འདི་ཚུ་ལུ་ལོངས་སུ་སྤྱོད་ནི་གི་རེ་བ་བསྐྱེད་ཞིནམ་ལས་སངས་རྒྱས་བཅོམ་ལྡན་འདས་ཀྱི་ཕྱག་ཞུ་མི་སྦེ་ད་རྫུས་རྫུས་ཨིན་པས་ཟེར་ཞིནམ་ལས་ཁ་བཏང་ནི་གི་ཉེན་ཁ་ཡོད་ཟེར། དེ་བཟུམ་སྦེ་ད་ཁོ་ང་དང་གཅིག་ཁར་ལུ་སྐུ་མགྲོན་སྦེ་འགྱོ་དགོཔ་འདྲཝ་བཟུམ་ཅིག་འབད་བ་ཅིན་དེ་ཡང་ད་དགེ་སློང་ཚུ་གིས་ད་ཀུན་དགའ་བོ་འདི་སངས་རྒྱས་བཅོམ་ལྡན་འདས་དང་གཅིག་ཁར་ལུ་སྐུ་མགྲོན་སྦེ་འགྱོ་ནི་གི་འདོད་པ་བསྐྱེད་ཞིནམ་ལས་སངས་རྒྱས་བཅོམ་ལྡན་འདས་ཀྱི་ཕྱག་ཞུ་མི་སྦེ་རྫུས་རྫུས་ཨིན་པས་ཟེར་བའི་གི་ཁ་བཏང་ནི་གི་ཉེན་ཁ་ཡོད་པ་ལུ་ད་ཨ་ནི་བཀའ་ཡི་གནང་བ་གཉིས་པ་འདི་དགོ་ཟེར་མི་དེ་ལས་བརྟེན་ཏེ་ཨིན་པས་ཟེར། དེ་བཟུམ་སྦེ་ཁོ་ནམ་ར་འབད་རུང་ཁོ་ར་གི་འདོད་པ་དང་འཁྲིལ་ཏེ་གི་སྦེ་ང་སྡོད་ས་ལུ་འོང་དགོ་པའི་གི་བཀའ་ཡི་གནང་བ་དགོ་ཟེར་མི་དེ་ད་ཁོ་གིས་ཤེས་ཟེར། ང་ནམ་དུས་ཚོད་ཡོདཔ་ཨིན་ན་ནམ་དུས་ཚོད་མེདཔ་ཨིན་ན་ ང་ནམ་ཟེར་མི་དེ་ག་ཅི་འབདཝ་ཨིན་ན། ནམ་ཟེར་མི་དེ་ག་ཅི་མ་འབདཝ་ཨིན་ན། དེ་ཚུ་གི་རིགས་དེ་ག་ར་ལེགས་ཤོམ་སྦེ་ཁོ་གི་ཤེས་པ་ལུ་བརྟེན་ཏེ་གིས་ཨིན་ཟེར། དེ་འབད་ནི་དེ་གིས་ཀུན་དགའ་བོ་ཟེར་མི་དེ་མནོ་བསམ་བཏང་ནི་ལུ་གནམ་མེད་ས་མེད་ཀྱི་མཁས་པ་ཅིག་ཨིན་ཟེར། དེ་འབད་ནི་དེ་གིས་དགེ་སློང་དང་དགེ་འདུན་དང་བཅས་པ་དེ་ཚུ་ག་ར་གིས་ད་ཀུན་དགའ་བོ་ང་གིས་ཕྱག་ཞུ་མི་སྦེ་ཏེ་ཡར་བསྐོས་ཟེར་ཏེ་དེ་སྦེ་གསུངས་གནང་གནངམ་ཨིན། དེ་ལས་ད་སངས་རྒྱས་བཅོམ་ལྡན་འདས་ཀྱི་བཀའ་ཡི་གནང་བ་དང་གཞིར་བཟུང་སྦེ་ཞིནམ་ལས་ཤཱ་རིའི་བུ་དང་མོའུ་འགལ་གྱི་བུ་ལ་སོགས་པའི་གིས་གཙོས་ཞིནམ་ལས་ཀུན་དགའ་བོ་དེ་སངས་རྒྱས་བཅོམ་ལྡན་འདས་ཀྱི་ཕྱག་ཞུ་མི་སྦེ་ཡར་བསྐོས། དུས་དེ་ནས་བཟུང་སྟེ་སངས་རྒྱས་བཅོམ་ལྡན་འདས་ཀྱིས་ཆོས་ག་ཅི་ར་གསུངས་ཏེ་གིས་འབད་ས་ཅི་རུང་དེ་ཚུ་ག་ར་ཀུན་དགའ་བོ་གི་སེམས་ལུ་ཀུན་དགའ་བོ་གི་ཐུགས་ལུ་མི་བརྗེད་པའི་གི་གཟུངས་ཀྱི་སྦེ་ཐུགས་ལུ་བཟུང་སྟེ་བཞག། དེ་ལས་བརྟེན་ཏེ་གིས་སྦེ་སངས་རྒྱས་བཅོམ་ལྡན་འདས་ཀྱིས་ཡང་དགེ་སློང་ནང་ནས་དགེ་འདུན་གྱི་ནང་ནས་ཀུན་དགའ་བོ་ཟེར་མི་དེ་མི་བརྗེད་པའི་གི་གཟུངས་ཐོབ་མི་གི་མཆོག་ཏུ་གྱུར་པ་ཅིག་ཨིན་ཟེར་བའི་གི་བསྟོད་པ་དང་བསྔགས་བརྗོད་དེ་ཚུ་ཡང་དེ་སྦེ་གནང་གནངམ་ཨིན་ཟེར་ཞུ་ནི་ལགས། ད་ཨ་ནི་སྦེ་འབད་ཞིནམ་ལས་ཉིནམ་གཅིག་འབདཝ་ད་ཀུན་དགའ་བོ་ད་མཉན་ཡོད་ཀྱི་ས་ཆ་ལས་སྦེ་ཏེ་ཕར་ག་ཅི་ལོ་ཡུལ་ཐག་རིངམ་ས་ཅིག་ནང་ལུ་ད་བསོད་སྙོམས་ལུ་ཕེབས་པའི་གི་སྐབས་སུ་ཨིན། དེའི་སྐབས་སུ་ག་ཅི་ལོ་སོ་ཁ་གི་དུས་ཚོད་ལུ་འབདཝ་ལུ་བརྟེན་ཏེ་ད་ཚདཔ་ཚ་ཚདཔ་ཚཝ་ལུ་བརྟེན་ཏེ་གིས་ཞལ་སྐོམ་འབད་ཞིནམ་ལས་དེ་ལས་ད་དེ་སྦེ་བྱོནམ་ད་ལུ་ཏེ་ཕར་ཁ་ཐུག་ལུ་བུམོ་ཅིག་ད་ཆུ་གི་རྫིང་ནང་ན་ལས་ཆུ་ལེན་མི་དེ་གཟིགས་ཞིནམ་ལས་དེ་ལས་ཀུན་དགའ་བོ་དེ་ཨ་ནི་བུམོ་དེ་འབད་ས་ལུ་བྱོན་ཞིནམ་ལས་ག་ཅི་གསུངས་ཡི་ཟེར་བ་ཅིན་ཨ་ཞེ་མོ་ཏེ་ང་ལུ་ཆུ་ཅིག་གནང་ཟེར་དེ་སྦེ་གསུངས་གསུངསམ་ཨིན། ད་ཨ་ནི་སྦེ་གསུངམ་ད་ལུ་བུམོ་དེ་གིས་ག་ཅི་ཞུ་ཡི་ཟེར་བ་ཅིན་ཏེ་ཁྱོད་ར་རིགས་ག་ཅི་སྨོ་ཟེར་ཞུཝ་ད་ལུ་ཏེ་ཀུན་དགའ་བོ་གིས་ང་ཤཱཀྱ་གི་རིགས་ལས་བྱུང་ཤཱཀྱ་གི་རིགས་ཅིག་ཨིན་ཟེར། གསུངམ་ད་ལུ། ཡ་ད་ཤཱཀྱ་གི་རིགས་ཟེར་མི་དེ་རྒྱལ་པོ་གི་རིགས། ཡང་ན་རྗེའུ་རིགས་ཨིན། རིགས་མཐོ་དྲགས་ཨིན། ཏེ་ང་གདོལ་པའི་གི་རིགས་རིགས་ངན་དྲགས་ཅིག་ཨིན། ཏེ་ང་གི་ལགཔ་ལས་ཁྱོད་ར་ཆུ་འཐུང་པ་ཅིན་ཏེ་ཁྱོད་ར་གི་རིགས་དེ་ཉམས་འགྱོ་ནི་ཉེན་ཁ་ཡོད། ཏེ་ད་ང་གིས་ཆུ་ཕུལ་མི་ཚུགས་ནི་ཨིན་པས། ཏེ་ཆུ་མ་བཞེས་པ་ཅིན་དྲག་ནི་དྲན་མེན་ན་ཟེར་ཞུ་སྦེ་འབདཝ་ད་ལུ། ཀུན་དགའ་བོ་གིས་དེ་གི་ལན་ལུ་ག་ཅི་གསུངས་ཡི་ཟེར་བ་ཅིན། ཨ་ཞེ་མ་ཟེར། ཁྱོད་ར་འདི་གི་ཐོག་ལུ་ཚ་གྱང་མ་ལང་། འདི་གི་ཐོག་ལུ་སེམས་ཁ་ལུ་འདྲོག་བྱེལ་དང་དེ་སྦེ་ག་ནི་འབད་མ་དགོ་ཟེར། ག་ཅི་སྦེ་ཟེར་བ་ཅིན་ང་ད་ལྟ་ཤཱཀྱ་གི་རིགས་ལས་རབ་ཏུ་བྱུང་བ་སྟོན་པ་སངས་རྒྱས་བཅོམ་ལྡན་འདས་ཤཱཀྱ་གི་རྒྱལ་པོ། ཟས་གཙང་མའི་གི་སྲས་དོན་ཐམས་ཅད་གྲུབ་པ། ཁྱིམ་སྤངས་ནས་རབ་ཏུ་བྱུང་། མངོན་པར་རྫོགས་པར་སངས་རྒྱས་ཏེ་གི་སྦེ་ཆོས་ཀྱི་འཁོར་ལོ་བསྐོར་ཏེ་གི་བཞུགས་མི་གི་ཏེ་རྗེས་སུ་འབྲང་མི་ཅིག་ཨིན་ཟེར། ཁོང་གི་རྗེས་སུ་འབྲང་མི་གི་ནང་ན་ལུ། ད་ལྟ་རྗེས་སུ་འབྲང་མི་དགེ་སློང་དགེ་འདུན་གྱི་ནང་ན་ལུ། བྲམ་ཟེ་གི་རིགས་ལས་རབ་ཏུ་བྱུང་མི། དེ་བཟུམ་སྦེ་གི་རྒྱལ་རིགས་དང་རྗེའུ་རིགས་དང་དམངས་རིགས་དེ་ཚུ་ལས་རབ་ཏུ་བྱུང་མི་ལེ་ཤ་ཅིག་ཡོད་ཟེར། དེ་ཚུ་གིས་ཡང་མངོན་པར་འཕགས་པའི་གི་ལམ་ཐོབ། དེ་བཟུམ་སྦེ་ལྷ་དང་མི་རྣམས་ཀྱིས་མཆོད་པའི་གི་གནས་སུ་གྱུར་པ་ཡང་ལེ་ཤ་ཅིག་ཡོད། དེ་བཟུམ་སྦེ་ར་སྟོན་པ་སངས་རྒྱས་བཅོམ་ལྡན་འདས་ཀྱི་ཆོས་དགེ་འདུན་དེ་ཚུ་ལུ་སྐྱབས་སུ་སོང་མི་གི་ཁྱིམ་པ་ཕོ་མོ་ཡང་ལེ་ཤ་ཅིག་ཡོད། དེ་ཚུ་གིས་ཡང་ཆོས་ལུ་དད་པ་དང་བདེན་པ་མཐོང་ངོ་ཚ་ཤེས་ཁྲེལ་ཡོད། སྦྱིན་པ་དང་གཏོང་བ་ལ་དགའ། དེ་བཟུམ་སྦེ་གི་མཐོ་རིས་ལྷ་དང་མི་གི་གནས་སུ་ལུ་འགྲོ་ཚུགས་མི་ཡང་ལེ་ཤ་ཅིག་དེ་སྦེ་ཡོད། དེ་འབད་ནི་དེ་གིས་ཁྱོད་ར་ཏེ་དེ་ཚུ་གི་ཐོག་ལུ་ཚ་གྱང་ལང་དགོཔ་མེད། ཏེ་ང་ལུ་ཏེ་ཆུ་དེ་གནང་ཟེར་གསུངས་པའི་འབདཝ་ད་ལུ། དེ་ལས་བུམོ་དེ་ཡང་ཏེ་གནམ་མེད་ས་མེད་ཀྱི་སེམས་དགའ་ཞིནམ་ལས་ཏེ་ད་ཀུན་དགའ་བོ་ལུ་ཆུ་དེ་ཚུ་ཏེ་དེ་སྦེ་ཕུལ། ཏེ་ཀུན་དགའ་བོ་གིས་ཆུ་བཞེས། ད་དེ་སྦེ་འབདཝ་ཨིན། ཀུན་དགའ་བོ་གིས་དེ་སྦེ་གསུངས་པ་ལུ་བརྟེན་ཏེ་ཏེ་བུམོ་དེ་གནམ་མེད་ས་མེད་ཀྱི་སེམས་དགའ། དེ་གིས་མ་ཚད་པར་ཀུན་དགའ་བོ་དེ་གནམ་མེད་ས་མེད་ཀྱི་འཇའ་རིསམོ་ཅིག་ཡོདཔ་ཨིན། ད་ལྟ་ན་སྡུག་པ་མཛེས་ཤིང་ཡིད་དུ་འོང་བ། ད་བུམོ་དེ་ཚུ་གིས་ཕར་མཐོང་ཅི་ར་བུམོ་དེ་ཚུ་གི་སེམས་ཡིད་འཕྲོག་ཚུགས་པའི་གི་ཏེ་ད་རྣམ་པ་གནམ་མེད་ས་མེད་ཀྱི་འཇའ་རིསམོ་ཅིག་ཡོདཔ་ཨིན། ཏེ་དེ་འབདཝ་ལུ་བརྟེན་ཏེ་གི་སྦེ་ཏེ་ད་བུམོ་དེ་ཀུན་དགའ་བོ་ལུ་སེམས་ཤོར། སེམས་ཤོར་བ་ལུ་བརྟེན་ཏེ་ཀུན་དགའ་བོ་དང་གཅིག་ཁར་ལུ་སྡོད་ནི་གི་རེ་བ་བསྐྱེད། དེ་ལས་བརྟེན་ཏེ་གི་སྦེ་ད་ཀུན་དགའ་བོ་གི་ཐུགས་དེ་ཚུར་བཀུག་ནི་གི་དོན་ལུ་ཏེ་ད་ང་བཅས་ར་སེམས་བཀུག་ནི་གི་གཟུངས་སྔགས་དེ་ཚུ་མི་གཞན་ཅིག་ལུ་དྲངས་ཏེ་བཅུག་ཞིནམ་ལས་ཏེ་ངན་རྐྱབ་ད་དེ་སྦེ་འབདཝ་ཨིན། དེ་ལས་བརྟེན་ཏེ་གི་སྦེ་ཨ་ནི་སྔགས་ཀྱི་མཐུ་དང་ནུས་པ་ལུ་བརྟེན་ཏེ་གི་སྦེ་ཀུན་དགའ་བོ་གི་སྐུ་གཟུགས་དེ་ཚུ་སྐམ། དེ་བཟུམ་སྦེ་ཞལ་གྱི་མདངས་དེ་ཚུ་ཉམས། དེ་བཟུམ་སྦེ་ཀུན་དགའ་བོ་བསོད་སྙོམས་ལུ་ཕེབས་པའི་སྐབས་སུ་ཡུལ་གཞན་ཁ་ལུ་བསོད་སྙོམས་ཕེབས་ནི་གི་ཐུགས་བཞེད་ཡོད་དེ་འབད་ས་ཅི་རུང་ཨ་ནི་སྔགས་ཀྱི་མཐུ་དང་ནུས་པ་ལུ་བརྟེན་ཏེ་གི་སྦེ་ལམ་འཛོལ་ཏེ་གི་སྦེ་ཨ་ནི་གདོལ་པའི་གི་བུམོ་གི་ཕྱོགས་སུ་ལུ་དེ་སྦེ་བཏང་། ད་ཨ་ནི་བཟུམ་སྦེ་འབདཝ་ཨིན། དེའི་སྐབས་སུ་སངས་རྒྱས་ཀྱི་མངོན་ཤེས་ཀྱིས་གཟིགས། དེ་ལས་བརྟེན་ཏེ་གི་སྦེ་སངས་རྒྱས་བཅོམ་ལྡན་འདས་ཀྱི་མདོ་ལེ་ཤ་ཅིག་ཡོད་པའི་ནང་ན་ལས་ད་ལྟ་ཡངས་པའི་གྲོང་ཁྱེར་དུ་གྱུར་པ་ཟེར་མི་གི་མདོ་དེ་དེའི་སྐབས་སུ་གསུངས་གསུངསམ་ཨིན། དེ་གི་ནང་ན་ལས་ཏེ་ཀུན་དགའ་བོ་ལུ་ གཟུངས་སྔགས་ཅིག་བཏོན་ཞིནམ་ལས་གཟུངས་སྔགས་དེ་བསག་བཅུག། དེ་ལས་བརྟེན་ཏེ་གི་སྦེ་ཏེ་ཨ་ནི་གདོལ་པའི་གི་བུམོ་དེ་གིས་ཏེ་ད་ངན་རྐྱབ་མི་ཟེར་ན་ད་མཐུ་བཏང་མི་དེ་དེ་ལས་དེ་གི་ནུས་པ་གིས་སྦེ་ཏེ་དྲག་ཞིནམ་ལས་དེ་ལས་ཀུན་དགའ་བོ་སླར་གང་ཨིན་པ་སྦེ་ཏེ་དེ་སྦེ་བྱུང་བྱུངམ་ཨིན་ཟེར་ཞུ་ནི་ཨིན། ད་དེའི་སྐབས་སུ་གཙོ་བོ་འདི་ད་ག་ཅི་སྟོནམ་སྨོ་ཟེར་བ་ཅིན་སངས་རྒྱས་བཅོམ་ལྡན་འདས་ཀྱི་ཆོས་ལུ་ད་ག་ཅི་ལོ་ནང་ན་གི་སེམས་གཙོ་བོ་ཆེཝ་མ་གཏོགས་ཕྱི་པོ་ལུ་སྐྱེ་ས་མཐོ་བ་དམའ་བ་རིགས་བཟང་དྲགས་ངན་དྲགས་སྟོབས་གོ་ས་ཆེ་དྲགས་དེ་བཟུམ་སྦེ་གི་རྒྱུ་ནོར་ལོངས་སྤྱོད་ཡོད་མི་དང་མེད་མི་སྤྱང་ཀ་དེ་བཟུམ་གྱི་རིགས་ལུ་རྩ་ཆེན་པོ་སྦེ་ཏེ་བརྩི་ནི་མེན་པར་འབད་ཞིནམ་ལས་ང་བཅས་ར་མིའི་སྐྱེ་བ་ལུ་དབང་པོ་གོང་ཚང་པའི་གི་ལུས་རྟེན་ཅིག་བླངས་ཞིནམ་ལས་དུས་དེ་ནས་བཟུང་སྟེ་རང་གིས་ནམ་ར་འབད་རུང་ཡ་རབས་སྤྱོད་བཟང་དང་ལྡན་པའི་གི་ལཱ་འབད། ཚུལ་ཁྲིམས་སྲུང་། སྡིག་པའི་གི་ལཱ་མ་འབད། གཞན་གྱི་ལཱ་འབད་ཞིནམ་ལས་ག་ཅི་ལོ་གཞན་ལུ་ཕན་པའི་གི་ལཱ་འབད་ཞིནམ་ལས་དགེ་བ་བསགས། མདོར་ན་སྡིག་སྤོང་དགེ་སྒྲུབ་ཀྱི་ཏེ་ལཱ་འབད་དཔ་འགྲོ་སོང་ཅིག་འབད་བ་ཅིན་ཏེ་རིམ་པ་བཞིན་དུ་སྦེ་གནས་སྐབས་མཐོ་རིས་དང་ངེས་ལེགས་རྫོགས་པའི་སངས་རྒྱས་ཀྱི་གོ་འཕང་ད་ཐོབ་ཚུགས་པའི་གི་གོ་སྐབས་དེ་རིགས་བཟང་ངན་ག་དེ་སྦེ་ཡོད་རུང་དྲག། སྟོབས་ག་ས་ག་དེ་སྦེ་ཡོད་རུང་དྲག། དེ་བཟུམ་སྦེ་གི་རྒྱུ་ནོར་ལོངས་སྤྱོད་ག་དེ་སྦེ་ཡོད་དེ་འབད་ས་ཅི་རུང་དྲག། ག་ར་ལུ་དབྱེ་བ་མེད་པར་ཆགས་སྡང་ཉེ་རིང་མེད་པར་ཏེ་དེ་སྦེ་གནང་སྟེ་གི་སྦེ་ཏེ་དེ་སྦེ་ཡོདཔ་ཨིན་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ཨ་ནི་ཀུན་དགའ་བོ་གདོལ་པའི་གི་རིགས་ཀྱི་བུམོ་ཅིག་གི་ལགཔ་ལས་ཆུ་བཞེས་པའི་གི་མཛད་རྣམ་གྱི་ནང་ན་ལུ་གཙོ་བོ་དེ་ག་ཅི་སྟོནམ་སྨོ་ཟེར་བ་ཅིན་སངས་རྒྱས་བཅོམ་ལྡན་འདས་ཀྱི་ཆོས་ལུ་ཡང་སྟོབས་གོ་ས་དང་རིགས་བཟང་ངན་དང་དེ་བཟུམ་སྦེ་གི་འཇའ་རིསམོ་དང་ས་རིསམོ་དེ་བཟུམ་སྦེ་གི་ད་རྒྱུ་ནོར་ལོངས་སྤྱོད་ཡོདཔ་དང་མེདཔ་སྤྱང་ཀ་ཕྱུགཔོ་གི་ཁྱད་པར་ལུ་གཙོ་བོ་མ་ཕྱེ་བར་འབད་ཞིནམ་ལས་ག་ར་གཙོ་བོ་རང་རང་གི་སེམས་ཀྱི་ནང་ན་གི་ཡོན་ཏན་དད་པ་མོས་གུས་དེ་བཟུམ་སྦེ་གི་ཚུལ་ཁྲིམས་བསླབ་པ་སྲུང་བ་དེ་ལས་ངོ་ཚ་དང་ཁྲེལ་ཡོད་ཨ་ནི་དེ་ཚུ་ལུ་ཏེ་ད་གཙོ་བོ་ཆེཝ་ཨིན་པ་དེ་འདི་ནང་ལུ་དེ་སྦེ་སྟོན་འོང་མས་ཟེར་ཞུ་ནི་ལགས། དེ་འབད་ནི་དེ་གིས་ཏེ་ནཱ་བུ་གིས་ཡང་དེ་སྦེ་ཨིན་པས་ཟེར་མི་དེ་ཐུགས་ལུ་མཁྱེན་ཞིནམ་ལས་ཏེ་ད་དམ་པའི་གི་ཆོས་ལུ་ཡང་འཇུག་དགོ་ཟེར་དེ་སྦེ་ཞུ་ནི་ཨིན་ལགས། ད་ཨ་ནེམ་ཅིག་གིས་མཛད་རྣམ་21པ་དེ་མཇུག་བསྡུཝ་ཨིན། ཏེ་རིམ་པ་བཞིན་དུ་སྦེ་ད་རུང་བདུན་ཕྲག་ཤུལ་མ་ལུ་ཕུལ་འོང་། ཏེ་གཟིགས་ཏེ་ར་བཞུགས་གནང་ཟེར་ཞུ་ནི་དང་འབྲེལ་ཏེ་ད་གློག་བརྙན་ཐུང་ཀུ་དེ་རང་གིས་གཟིགས་གཞན་ལུ་ཕན་པའི་གི་ཐུགས་བསམ་བསྐྱེད་ཞིནམ་ལས་ཏེ་གཞན་ལུ་ཡང་སྤེལ་ཏེ་གི་སྦེ་བཀའ་དྲིན་བསྐྱང་གནང་ཟེར་དེ་སྦེ་ཞུ་ནི་ཨིན་ལགས། ལགས་སོ། བཀའ་དྲིན་ཆེ། བདུན་ཕྲག་ཤུལ་མ་ལས་ཤུལ་མ་ར་མཇལ་འོང་ཟེར་ཞུ་ནི།